རྡོ་རྗེ་འཆང་ཆེན་ཏེ་ལོ་ནཱ་རོ་དང་། མར་པ་མི་ལ་སྒམ་པོ་དང་གཙང་པ། སྣ་ཕུ་པ་དང་དཔལ་ལྡན་འབྲུག་པ་སོགས། བཀའ་བརྒྱུད་བླ་མ་རྣམས་ལ་ཕྱག་བགྱིའོ། ལགས་སོ་ལགས། ད་བཀའ་བརྒྱུད་ཀྱི་གྲུབ་ཐོབ་གོང་མ་རྣམས་ལ་མཆོད་པར་བརྗོད་པའི་ཚིག་སྔོན་དུ་བཏང་སྟེ། ད་ནཱ་ལས་མར་ང་བཅས་ཆོས་འབྱུང་བློ་གསར་རྣ་བའི་རྒྱན། ད་དེ་གི་ནང་ལས་མར་རིམ་པ་བཞིན་དུ་འགོ་བཙུགས་པའི་ནང་ལས་ང་བཅས་ར་གི་སངས་རྒྱས་ཀྱི་བསྟན་པ་དེ་ནང་ལུ་ད་ཐེག་དམན་དང་ཐེག་ཆེན། ཐེག་ཆེན་ལུ་ཡང་སྦྱོར་བའི་ཐེག་པ་དང་འབྲས་བུའི་ཐེག་པ་ཟེར། ད་དེ་ཚུ་ག་དེ་སྦེ་དར་ཏེ་འོང་ཡི་ག། ད་དེ་ཚུ་གི་ལོ་རྒྱུས་ཁ་ཙ་ཁ་ཉིནམ་ཞུ་ཚར་ཡི། ད་འབྲས་བུ་གི་བསྟན་པ་དེ་ལུ་གསང་སྔགས་རྡོ་རྗེ་ཐེག་པ་ཨིན། དེ་ནང་ལུ་བོད་གངས་ཅན་གྱི་ལྗོངས་ནང་ལུ་གཙོ་བོ་དེ་ང་བཅས་ཀྱི་ཕྱག་ཆེན་དང་རྫོགས་ཆེན་ཟེར་གཉིས་བརྩིཝ་ཨིན། ཨིན་རུང་མ་པ་དེ་ནང་ལུ་ཁག་དེ་གཉིས་ལས་མེདཔ་དེ་མེན། ལམ་འབྲས་དང་སྤྱོད་ཡུལ་དང་ཞི་བྱེད་དང་དབུ་མ་ཟེར་ད་དེ་བཟུམ་གྱི་ད་སྒོམ་པའི་གི་རིམ་པ་ལེ་ཤ་ཡོད། ཡོད་དེ་འབད་ས་ཅིག་རུང་ད་ལྟོ་ང་བཅས་ར་བརྒྱུད་པ་འདི་དབང་དུ་བཏངམ་བཟུམ་ཅིག་འབད་བ་ཅིན་ད་ཕྱག་རྒྱ་ཆེན་པོ་ཡོད་ཟེར་མི་འདི་ཨིན་པས། ད་རྒྱ་གར་གྱི་སྐད་ནང་ལུ་ད་མ་ཧཱ་མུ་དྲ། ད་བོད་སྐད་ནང་ལུ་བརྗོད་པའི་སྐབས་སུ་ཕྱག་རྒྱ་ཆེན་པོ་ཨིན་པས། ད་ནི་ཕྱག་རྒྱ་ཆེན་པོ་གི་ཆོས་འདི་ཡར་ལས་མར་ག་དེ་སྦེ་བྱུང་ཡི་ག་ཟེར་ད་དེ་གི་བྱུང་ཚུལ་དུམ་གྲ་ཅིག་ཞུ་བ་ཅིན། ད་ཕྱག་རྒྱ་ཆེན་པོ་གི་བཀའ་བབས་ཚུལ་ནང་ལུ་གཉིས་ཡོད། ང་བཅས་ར་གི་འཛམ་བུ་གླིང་འདི་ནང་ལུ་སྟོན་པ་བཅོམ་ལྡན་འདས་ཀྱིས་གསུངས་པའི་གི་ཚུལ་ཅིག་དང་འོག་མིན་གྱི་ཞིང་ཁམས་ནང་ལུ་ད་རྡོ་རྗེ་འཆང་གིས་གསུངས་མི་ཅིག་འབད་ཞིནམ་ལས་ཁག་གཉིས་ཡོད། ད་དང་པོ་ང་བཅས་ར་གི་འཛམ་བུ་གླིང་འདི་ནང་ལུ་དང་པོ་ག་གིས་གསུངས་ཡི་ཟེར་བ་ཅིན་སྟོན་པ་བཅོམ་ལྡན་འདས་ཀྱིས་གསུངས་གསུངསམ་ཨིན། ས་གོ་ག་ཏེ་ལུ་སྦེ་གསུངས་ཡི་ཟེར་བ་ཅིན་ད་ཟེར་ད་ལྟོ་མར་ང་བཅས་རྒྱ་གར་གྱི་ས་གོ་ད་བྱ་རྒོད་ཕུང་པོའི་རི་སྦེ་གསུངས་གསུངསམ་ཨིན། ག་དེ་སྦེ་གསུངས་ཡི་ཟེར་བ་ཅིན་སྟོན་པ་བཅོམ་ལྡན་འདས་ཀྱིས་བྱ་རྒོད་ཕུང་པོའི་རི་ལུ་ད་ཕ་རོལ་ཏུ་ཕྱིན་པའི་གི་ཆོས་ཀྱི་འཁོར་ལོ་བསྐོར་ཏེ་གནང་ཡི། བཀའ་བར་པ་མཚན་ཉིད་མེད་པའི་ཆོས་ཀྱི་འཁོར་ལོ་བསྐོར་ཏེ་གནང་ཡི། ཨ་ནི་སྐབས་དེ་ནང་ལུ་ད་བཀའ་ཡི་དབུ་མ་གསུངས་པའི་སྐབས་སུ་ད་མ་འོངས་པ་ད་ཤུལ་མ་ཤུལ་མ་གི་དུས་ནང་ལུ་ད་བོད་གངས་ཅན་གྱི་ལྗོངས་ནང་ལུ་ཡོད་པའི་གི་གདུལ་བྱ་འདི་ཚུ་ལུ་ཐུགས་རྗེ་གནང་ཞིནམ་ལས་སངས་རྒྱས་ཁོ་རའི་གི་སློབ་མ་གི་ནང་ན་ལུ་ཡོད་པའི་གི་བྱང་ཆུབ་སེམས་དཔའ་ཟླ་འོད་གཞོན་ནུ་ཟེར་མི་འདི་ལུ་ད་མདོ་སྡེ་ཏིང་ངེ་འཛིན་གྱི་རྒྱལ་པོ་ཟེར། ཏིང་ངེ་འཛིན་གྱི་རྒྱལ་པོ་ཟེར་མི་འདི་ང་བཅས་ཀྱི་མདོ་སྡེ་ཅིག་གི་མིང་ཨིན། མདོ་སྡེ་ཟེར་བ་ཅིན་སངས་རྒྱས་ཀྱི་གསུང་ཨིན། ཨ་ནི་སངས་རྒྱས་ཀྱི་གསུང་མདོ་སྡེ་ཏིང་ངེ་འཛིན་གྱི་རྒྱལ་པོ་ཟེར་མི་འདི་ད་ཁོ་རའི་གི་སློབ་མ་བྱང་ཆུབ་སེམས་དཔའ་ཟླ་འོད་གཞོན་ནུ་ཟེར་མི་འདི་ལུ་གནང་སྦེ་འབད་ཞིནམ་ལས་མ་འོངས་པ་ནང་ལུ་བོད་ཀྱི་གདུལ་བྱ་འདི་ཚུ་སྐྱོང་དགོ་པའི་གི་ལུང་བསྟན་འདི་ཚུ་གནང་ནུག། ད་དེའི་སྐབས་འདི་ནང་ལུ་ལུང་བསྟན་ག་དེ་སྦེ་གནང་ནུག་ཟེར་བ་ཅིན་ཁོ་འཁྲུངས་སའི་གི་ཡུལ་ཡར་ཤར་དྭགས་ལྷ་སྒམ་པོ་ཟེར་མི་འདི་གི་ས་གོ་དང་། འཁྲུངས་སའི་གི་ས་གོ་གནས་དང་དེ་ལས་ཁོ་གི་སློབ་མ་འདི་ཚུ་ག་དེ་སྦེ་བྱུང་ག་དེ་ཚུ་ག་ར་སྟོན་པ་བཅོམ་ལྡན་འདས་ཀྱིས་གསལ་ཏོག་ཏོ་སྦེ་ལུང་བསྟན་གནང་སྦེ་ཞིནམ་ལས་མ་འོངས་པ་ནང་ལུ་ངེ་གི་བསྟན་པ་འདི་ད་བྱང་ནས་བྱང་དུ་དར་བར་འགྱུར་རོ་ཟེར། རྒྱ་གར་ནང་ལས་བརྩིས་པའི་སྐབས་སུ་ད་བོད་འདི་བྱང་ཁ་ཐུག་ཕོགཔ་ཨིན་ནུག་མས། ཨ་ནི་འབདཝ་ད་ལུ་ད་བོད་གངས་ཅན་གྱི་ལྗོངས་ནང་ལུ་ད་བྱང་ནས་བྱང་སུ་ངེ་གི་བསྟན་པ་འདི་དར་འོང་ཟེར་སངས་རྒྱས་བཅོམ་ལྡན་འདས་ཀྱིས་དེ་སྦེ་ལུང་བསྟན་གནང་གནངམ་ཨིན་ཟེར། དེ་འབད་ནི་འདི་གིས་ད་ངེས་དོན་ཕྱག་རྒྱ་ཆེན་པོ་ཟེར། ད་ངེས་དོན་ཕྱག་རྒྱ་ཆེན་པོ་དང་། ད་ངེས་དོན་ཕྱག་རྒྱ་ཆེན་པོ་ཟེར་ནི་ཕྱག་རྒྱ་ཆེན་པོའི་གདམས་ངག་འདི་དེ་སྦེ་བྱུང་བྱུངམ་ཨིན་པས། ད་དེ་ཡང་སངས་རྒྱས་བཅོམ་ལྡན་འདས་ཀྱིས་དང་པོ་གསུངས་པའི་དེ་ག་ཅི་གསུངས་ནུག་ཟེར་བ་ཅིན་མདོ་སྡེ་ཏིང་ངེ་འཛིན་གྱི་རྒྱལ་པོ་ཟེར་མི་འདི་གསུངས་གསུངསམ་ཨིན། མདོ་སྡེ་ཏིང་ངེ་འཛིན་གྱི་རྒྱལ་པོ་འདི་མདོ་དང་སྔགས་གཉིས་ཆ་ར་གི་ཉམས་ལེན་གྱི་གཙོ་བོ་ཨིན་ཟེར་མས། ད་ཉམས་ལེན་གྱི་སྙིང་པོ་ཉམས་ལེན་གྱི་གཙོ་བོ་ཨིན་ཟེར། ད་དེ་ནང་ལས་ལོ་རྒྱུས་ཞིབ་ཆ་འབད་བ་ཅིན་ཏེ་ང་བཅས་ཀྱི་ཕྱག་རྒྱ་ཆེན་པོ་ཟེར་མི་འདི་སངས་རྒྱས་ཀྱིས་གསུངས་མི་ལོ་མ་གསུངས་མི་ལོ་ཟེར་ཏེ་ལ་ལུ་ཅིག་གིས་དེ་བཟུམ་སྦེ་གི་ད་རྣམ་རྟོག་གིས་སྦེ་བཟོ་སྦེ་འབད་ཞིནམ་ལས་སྐྱོན་འཚོལ་སྐྱོན་བཏགས་མི་ལེ་ཤ་ཡོད། ཡོད་དེ་འབད་ས་ཅིག་རུང་མདོ་སྡེ་ཏིང་ངེ་འཛིན་གྱི་རྒྱལ་པོ་འདི་སངས་རྒྱས་བཅོམ་ལྡན་འདས་ཀྱིས་གསུངས་ཡི་ག་མ་གསུངས་ག་ད་ནི་མདོ་སྡེ་ཏིང་ངེ་འཛིན་གྱི་རྒྱལ་པོ་འདི་སངས་རྒྱས་ཀྱིས་གསུངས་མི་གི་གཞི་བཞག་ཨིན། ག་ར་གིས་ཆོས་ལུགས་ག་ར་གིས་ཁས་ལེན་མི། ད་ཕྱག་རྒྱ་ཆེན་པོ་གི་གདམས་ངག་འདི་མདོ་སྡེ་ཏིང་ངེ་འཛིན་གྱི་རྒྱལ་པོ་ནང་ལས་གསུངས་ཡི་ག་མ་གསུངས་ག་ཨ་ནི་འདི་ལུ་བརྟག་ཞིབ་བྱེད་ནི། ད་ཕྱག་རྒྱ་ཆེན་པོ་གི་གདམས་ངག་འདི་མདོ་སྡེ་ཏིང་ངེ་འཛིན་གྱི་རྒྱལ་པོ་ནང་ལས་གསུངས་གཞི་བཞག་ཨིན། དེ་འབད་ནི་འདི་གིས་ཏིང་ངེ་འཛིན་གྱི་རྒྱལ་པོ་ཟེར་མི་འདི་ང་བཅས་ཀྱི་མདོ་དང་སྔགས་གཉིས་ཆ་ར་གི་ཉམས་ལེན་གྱི་སྙིང་པོ་ཨིན། ད་ནི་སངས་རྒྱས་བཅོམ་ལྡན་འདས་ཀྱིས་སྔོན་མ་ལུང་བསྟན་གནང་མི་འདི་བྱང་ཆུབ་སེམས་དཔའ་ཟླ་འོད་གཞོན་ནུ་ཟེར་མི་འདི་ད་ཤར་དྭགས་ལྷ་སྒམ་པོ་ལུ་སྐུ་འཁྲུངས། ད་དེ་ནང་ལུ་བྱོན་པའི་གི་ཆོས་རྗེ་ཟླ་འོད་གཞོན་ནུ་ཟེར་མི་འདི་ང་བཅས་ཀྱི་ཡོངས་གྲགས་ལུ་དྭགས་པོ་ལྷ་རྗེ་ཟེར་ཞུ་མི་ཨིན། ཨ་ནཱ་ཁོ་གི་སྐབས་ལུ་བཀའ་ཕྱག་ཆུ་བོ་གཉིས་འདི་ཡོད་ཟེར། ད་བཀའ་བབས་བཞིའི་བླ་མ་བསྟེན་མི་གི་བཀའ་བབས་བཞི་གི་བླ་མ་ནས་བརྒྱུད་པའི་གི་གདམས་ངག་ད་དེ་མར་འགོ་ལས་བྱུང་། དེ་ལས་དེ་གུ་ལུ་ཕྱག་རྒྱ་ཆེན་པོ་གི་གདམས་ངག་འོང་། ད་ནོ་བཀའ་གདམས་པའི་གི་ཆོས་སྐོར་གསུམ་དང་དེ་ལས་ཕྱག་རྒྱ་ཆེན་པོ་རྗེ་བཙུན་མི་ལ་ནས་བརྒྱུད་པའི་གི་ཕྱག་རྒྱ་ཆེན་པོ་ཨ་ནི་གཉིས་གཅིག་ཁར་འདུས་པའི་གི་ཏེ་དཔལ་དྭགས་པོ་བཀའ་བརྒྱུད་ཀྱི་བསྟན་པ་དེ་ལུ་དགོངས་བཞེས་གནང་སྦེ་གསུངམ་ཨིན་ཟེར། མདོར་བསྡུ་བ་ཅིན་འབྲུག་པ་བཀའ་བརྒྱུད་ཟེར་མི་གི་ཆོས་འདི་སངས་རྒྱས་བཅོམ་ལྡན་འདས་ཀྱིས་དེ་གི་བྱེད་པོ་སྟོན་པ་ཟླ་འོད་གཞོན་ནུ་དང་བཅས་པ་ལུ་སངས་རྒྱས་བཅོམ་ལྡན་འདས་ཀྱིས་ལུང་བསྟན་གནང་དཔ་ཨིན་ཟེར་ཨིན་པས། ད་གཉིས་པ་ནང་ལུ་འབད་བ་ཅིན་འདི་ད་གཉིས་པ་ནང་ད་རྒྱ་གར་ནང་ལུ་དོ་རུང་སངས་རྒྱས་བཅོམ་ལྡན་འདས་ཀྱིས་ག་ཏེ་གསུངས་ཡི་ཟེར་བ་ཅིན་རྒྱ་གར་གྱི་ས་ཕྱོགས་ ད་ལྷོ་ཕྱོགས་བེ་དར་ཟེར་མི་བེ་དར་བ་བ་ཟེར་མི་འདི་གི་གྲོང་ཁྱེར་ནང་ལུ་ད་རྗེ་བཙུན་འཇམ་པའི་དབྱངས་དང་འཕགས་པ་སྤྱན་རས་གཟིགས་ལུ་སངས་རྒྱས་བཅོམ་ལྡན་འདས་ཁོ་ར་སྐུ་མྱ་ངན་ལས་འདས་རནམ་ད་ལུ་ད་ཁོ་གི་ཞལ་ཆེམས་ད་ང་བཅས་འབད་བ་ཅིན་ཞལ་ཚབ་ང་བཅས་འབད་བ་ཅིན་ད་ཁ་ཆེམས་ཨིན་པས། སངས་རྒྱས་བཅོམ་ལྡན་འདས་ཀྱིས་ཁ་ཆེམས་ག་དེ་སྦེ་བཞག་ཅི་ཟེར་བ་ཅིན་ཁོང་གཉིས་ལུ་ད་ཕྱག་ཆེན་རབ་ཏུ་མི་གནས་པའི་གི་རྒྱུད་ཟེར་མི་འདི་གསུངས་ཡི་ཟེར། དེ་བཟུམ་སྦེ་ཕྱག་ཆེན་ཐིག་ལེ་གི་རྒྱུད་ཟེར་མི་འདི་གསུངས་ཡི་ཟེར། ཨ་ནི་ཕྱག་ཆེན་རབ་ཏུ་མི་གནས་པའི་གི་རྒྱུད་དང་ཕྱག་ཆེན་ཐིག་ལེ་གི་རྒྱུད་དེ་ད་སངས་རྒྱས་བཅོམ་ལྡན་འདས་ཀྱིས་རྗེ་བཙུན་འཇམ་པའི་དབྱངས་དང་འཕགས་པ་སྤྱན་རས་གཟིགས་གཉིས་ལུ་ཁོང་གཉིས་ལུ་སྤྲོད་བཞག་གནང་སྦེ། མ་འོངས་པ་ནང་ལུ་ཤུལ་མ་ཤུལ་མ་གི་དུས་ལུ་ཏེ་གང་ཟག་ཅིག་ཅར་བ་དང་རིམ་གྱིས་པ་ཟེར་ད་དེ་ཚུ་ང་བཅས་ལམ་སྒོམ་པའི་སྐབས་ཀྱི་ལོ་རྒྱུས་ཨིན། ཨ་ནི་དེ་ཚུ་ལུ་ཁྱེད་ཆ་ཁྱབ་ཀྱིས་ཕན་བཏགས་ཤིག་ཟེར། ག་ལས་གོ་ས་ཅི་རུང་སངས་རྒྱས་བཅོམ་ལྡན་འདས་ཀྱིས་ཕྱག་ཆེན་རབ་ཏུ་མི་གནས་པ་ཟེར་མི་དེ་དང་ཕྱག་ཆེན་ཐིག་ལེ་ཟེར་མི་དེ་གི་རྒྱུད་དེ་གཉིས་པོ་དེ་རྗེ་བཙུན་འཇམ་པའི་དབྱངས་དང་འཕགས་པ་སྤྱན་རས་གཟིགས་ལུ་སྤྲོད་བཞག་གནང་སྦེ། མ་འོངས་པ་ནང་ལུ་ཁྱེད་གཉིས་ཆ་གིས་སེམས་ཅན་དེ་ཚུ་ལུ་ཕན་བཏགས་ཤིག་ཟེར། སློབ་མར་གྱུར་པའི་གི་གདུལ་བྱ་དེ་ཚུ་ལུ་ཕན་བཏགས་ཤིག་ཟེར་སངས་རྒྱས་བཅོམ་ལྡན་འདས་ཀྱིས་དེ་སྦེ་བཀའ་གནང་ཡི་ཟེར། སངས་རྒྱས་བཅོམ་ལྡན་འདས་ཀྱིས་བཀའ་གནང་དོ་བཟུམ་སྦེ་ཤུལ་མ་འཕགས་པ་སྤྱན་རས་གཟིགས་ཀྱིས་ལྷ་སྲས་བདེ་བའི་མགོན་པོ་ཟེར་མི་དེ་ལུ་སྤྲུལ་བཞག་གནང་སྦེ་ཏེ་རྒྱ་གར་ནང་གི་བྲམ་ཟེ་ཆེན་པོ་ས་ར་ཧ་བ་ཟེར་རྒྱ་གར་ནང་གི་གྲུབ་ཐོབ་ཨིན་ནོ་མེན་ན་ཅིག་ཨིན། ཨ་ནཱ་ཁོ་ལུ་གནང་ཡི་ཟེར་མས་ད། སངས་རྒྱས་བཅོམ་ལྡན་འདས་ཀྱིས་ཁོང་ལུ་གནང་སྟེ་བཞག་མི་གི་ཕྱག་ཆེན་རབ་ཏུ་མི་གནས་པའི་གི་རྒྱུད་དང་ཕྱག་ཆེན་ཐིག་ལེ་གི་རྒྱུད་གཉིས་པོ་དེ་འཕགས་པ་སྤྱན་རས་གཟིགས་ཀྱིས་ལྷ་སྲས་བདེ་བའི་མགོན་པོ་ཟེར་མི་དེ་ལུ་སྤྲུལ་པའི་ཞིནམ་ལས་བྲམ་ཟེ་ཆེན་པོ་ས་ར་ཧ་བ་ལུ་གནང་ཡི་ཟེར། དེ་བཟུམ་སྦེ་རྗེ་བཙུན་འཇམ་པའི་དབྱངས་ཀྱིས་བྱང་སེམས་བློ་གྲོས་རིན་ཆེན་ཟེར་མི་དེ་ལུ་སྤྲུལ་བཞག་གནང་སྦེ་སློབ་དཔོན་ཀླུ་སྒྲུབ་ལུ་གནང་ཡི་ཟེར། སངས་རྒྱས་བཅོམ་ལྡན་འདས་ཀྱིས་ཁོང་གཉིས་ལུ་གནང་མི་དེ་རྗེ་བཙུན་འཇམ་པའི་དབྱངས་ཀྱིས་སློབ་དཔོན་ཀླུ་སྒྲུབ་ལུ་གནང་ཡི་ཟེར། འཕགས་པ་སྤྱན་རས་གཟིགས་ཀྱིས་ད་གྲུབ་ཆེན་ས་ར་ཧ་བ་ལུ་གནང་ཡི་ཟེར། གྲུབ་ཆེན་ས་ར་ཧ་བ་གིས་རི་ཁྲོད་དབང་ཕྱུག་ཤ་བ་རི་པ་ཟེར་གྲུབ་ཆེན་ཤ་བ་རི་པ་ཟེར་མི་དེ་ལུ་གནང་ཡི་ཟེར། གཉིས་པ་སློབ་དཔོན་ཀླུ་སྒྲུབ་ཀྱིས་རྣལ་འབྱོར་དབང་ཕྱུག་ཆེན་པོ་རྗེ་བཙུན་ཏི་ལོ་པ་ལུ་གནང་ཡི་ཟེར། ད་རྗེ་བཙུན་ཏི་ལོ་པ་དེ་ཨ་ནི་ང་བཅས་ཀྱི་བཀའ་བརྒྱུད་ཀྱི་བླ་མ་གི་མཐར་ཐུག་ས་ནང་ལུ་ཡོད་ན་མེད་ན་དེ་ཁོ་ཨིན་པས། ཨ་ནི་རྗེ་བཙུན་ཏི་ལོ་པ་ལུ་གནང་ཡི་ཟེར། ཏི་ལོ་པ་རྗེས་སུ་བཟུང་ཁོ་བདག་འཛིན་འབད་འབད་ཞིནམ་ལས་ཁོ་ལུ་གནང་ཡི་ཟེར། དེ་ལས་ཁོང་གཉིས་ཀྱིས་སྦེ་ག་ལུ་གནང་ཡི་ཟེར་བ་ཅིན། རྣལ་འབྱོར་གྱི་དབང་ཕྱུག་ཤ་བ་རི་པ་དང་རྣལ་འབྱོར་གྱི་དབང་ཕྱུག་ཆེན་པོ་ཏི་ལོ་པ་ཁོང་གཉིས་ཀྱིས་སྦེ་ག་ལུ་གནང་ཡི་ཟེར་བ་ཅིན་རྒྱ་གར་གྱི་པཎ་ཆེན་ནཱ་རོ་ཏ་པ་ལུ་གནང་ཡི། དེ་ལས་མུ་སྟེགས་པ་ཟེར་མི་དེ་ནང་ལུ་ཁོང་གཉིས་ལུ་གནང་ཡི་ཟེར་མི་དེ་ནཱ་རོ་པ་དང་མུ་སྟེགས་པ་ཁོང་གཉིས་ལུ་གནང་ཡི་ཟེར། ད་ལས་ཁོང་གཉིས་ཆ་ར་གིས་ནཱ་རོ་པ་དང་མུ་སྟེགས་པ་ཁོང་གཉིས་ཆ་གི་ཞབས་ས་ལས་ག་ལུ་གནང་ཡི་ཟེར་བ་ཅིན་ཏེ་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་ལུ་གནང་ཡི་ཟེར། དེ་ལས་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་གིས་བོད་གངས་ཅན་གྱི་ལྗོངས་ནང་ལུ་ཁོ་གིས་དེ་སྦེ་ཡར་གདན་དྲངས་དྲངསམ་ཨིན་ཟེར། བོད་གངས་ཅན་གྱི་ལྗོངས་ནང་ལུ་སྤྱན་དྲངས་དྲངསམ་ཨིན་ཟེར་མས། ད་དེ་གི་མདོར་བསྟན་སྦེ་ལོག་ཚར་ཅིག་ཞུ་བ་ཅིན། ཕྱག་རྒྱ་ཆེན་པོ་ཟེར་མི་དེ་སངས་རྒྱས་བཅོམ་ལྡན་འདས་ཀྱིས་ག་ཏེ་གསུངས་ཡི་ཟེར་བ་ཅིན་གནས་བྱ་རྒོད་ཕུང་པོའི་རི་ལུ་ད་བཀའ་ཡི་དབུ་མ་གསུངས་པའི་སྐབས་སུ་ད་དེ་ནང་ལུ་ལུང་བསྟན་དང་བཅས་པ་ཞིནམ་ལས་མདོ་སྡེ་ཏིང་ངེ་འཛིན་གྱི་རྒྱལ་པོ་དེ་ད་ཕྱག་རྒྱ་ཆེན་པོ་གི་གཙོ་བོ་ཨིན་པ། མདོ་སྔགས་ཀྱི་གཞུང་གི་ཉམས་ལེན་གྱི་གཙོ་བོ་ཨིན་པ། དེ་བདག་འཛིན་འབད་མི་དེ་བྱང་ཆུབ་སེམས་དཔའ་ཟླ་འོད་གཞོན་ནུ་ཤུལ་མ་ཆོས་རྗེ་ཟླ་འོད་གཞོན་ནུ་ཟེར། ཆོས་རྗེ་དྭགས་པོ་ལྷ་རྗེ་འབད་ཞིནམ་ལས་སྐྱེ་བ་བཞེས་ཏེ་བྱོན་འོང་ཟེར་ད་དེ་ཚུ་གི་ལུང་བསྟན་གསལ་ཏོག་ཏོ་སྦེ་གནང་ཡི་ཟེར། དོ་རུང་དེ་གིས་མ་དོ་བར་སངས་རྒྱས་བཅོམ་ལྡན་འདས་ཁོ་ར་སྐུ་མྱ་ངན་ལས་འདས་རནམ་ད་ལུ་རྗེ་བཙུན་འཇམ་པའི་དབྱངས་དང་འཕགས་པ་སྤྱན་རས་གཟིགས་གཉིས་ལུ་ད་ཕྱག་ཆེན་རབ་ཏུ་མི་གནས་པ་དང་ཕྱག་ཆེན་ཐིག་ལེ་ཟེར་མི་རྒྱུད་དེ་ཁོང་གཉིས་ལུ་སྤྲོད། ཁོང་གཉིས་ཆ་གིས་བདག་འཛིན་འབད་ཞིནམ་ལས་ཤུལ་མ་ལུ་སྤྲོད་དགོ་པས་དེ་སྦེ་གསུངས་ཡི་ཟེར། དེ་ལས་སྤྱན་རས་གཟིགས་ཀྱིས་ལྷ་སྲས་བདེ་བའི་མགོན་པོ་ལུ་སྤྲོད། བྲམ་ཟེ་ས་ར་ཧ་པ་ལུ་གནང་། ས་ར་ཧ་པ་གིས་ས་ར་ཧ་པ་ལུ་གནང་། དེ་ལས་བྱང་ཆུབ་སེམས་དཔའ་རྗེ་བཙུན་འཇམ་པའི་དབྱངས་ཀྱིས་བྱང་སེམས་བློ་གྲོས་རིན་ཆེན་ལུ་སྤྲོད་ཞིནམ་ལས་སློབ་དཔོན་ཀླུ་སྒྲུབ་ལུ་གནང་ཡི་ཟེར། གྲུབ་ཆེན་ས་ར་ཧ་པ་གིས་ཤ་བ་རི་པ་ལུ་གནང་། སློབ་དཔོན་ཀླུ་སྒྲུབ་ཀྱིས་རྗེ་བཙུན་ཏི་ལི་པ་ལུ་གནང་ཡི་ཟེར་མས། དེ་ལས་ཁོང་གཉིས་ཆ་ར་གིས་ད་པཎ་ཆེན་ནཱ་རོ་ཏ་པ་དང་མུ་སྟེགས་པ་གཉིས་ལུ་གནང་ཡི་ཟེར། པཎ་ཆེན་ནཱ་རོ་ཏ་པ་དང་མུ་སྟེགས་པ་གཉིས་ཀྱིས་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་ལུ་གནང་། སྒྲ་སྒྱུར་གྱི་མར་པ་ལོ་ཙཱ་གིས་འབད་ཞིནམ་ལས་བོད་གངས་ཅན་གྱི་ལྗོངས་ནང་ལུ་ད་སྤྱན་དྲངས་པ་ལུ་བརྟེན་ཞིནམ་ལས་ཏེ་ཕྱག་རྒྱ་ཆེན་པོ་དེ་ད་རྒྱ་གར་ནང་ལུ་བྱུང་ཟེར། རྒྱ་གར་ནང་ལས་བོད་ལུ་ག་དེ་སྦེ་བྱོན་ཡི་ག་ཟེརཝ་ད་ལུ་ད་ནཱ་སྒྲ་སྒྱུར་མར་པ་ལོ་ཙཱ་འགོ་ལས་འབད་ཞིནམ་ལས་བྱུང་བྱུངམ་ཨིན་པས། ཨ་ནི་དེ་གིས་ང་བཅས་ར་གི་འཛམ་བུ་གླིང་འདི་ནང་ལུ་ཕྱག་རྒྱ་ཆེན་པོ་ཟེར་མི་དེ་འགོ་དང་པ་ག་གིས་གསུངས་ཡི་ག། དེ་ལས་གིས་ཞིནམ་ལས་བོད་གངས་ཅན་གྱི་ལྗོངས་ནང་ལུ་ག་དེ་སྦེ་བྱོན་ཡི་ག། ད་དེ་ཚུ་གི་སྐོར་ལས་ལོ་རྒྱུས་དུམ་གྲ་ཅིག་ཞུ་ཚར་ཡི། ད་ཡར་འོག་མིན་གྱི་ཞིང་ཁམས་ནང་ལུ་བཟུམ་ཅིག་འབད་བ་ཅིན་ག་གིས་གསུངས་ཡི་ཟེར་བ་ཅིན་སྟོན་པ་རྡོ་རྗེ་འཆང་གིས་གསུངས་གསུངསམ་ཨིན། ད་སྟོན་པ་རྡོ་རྗེ་འཆང་གིས་གསུངས་པའི་སྐབས་སུ་འོག་མིན་གྱི་ས་གོ་དེ་འབད་བ་ཅིན་ད་ས་གནས་དེ་གསང་བ་མཆོག་གི་རྒྱལ་པོ་ཟེར་མི་དེ་གི་དཀྱིལ་འཁོར་ནང་ལུ་འབད་ཞིནམ་ལས་དཀྱིལ་འཁོར་སྤྲུལ་འབད་ཞིནམ་ལས་ད་སྟོན་པ་རྡོ་རྗེ་ག་གིས་གསུངས་ཡི་ཟེར་བ་ཅིན་སྟོན་པ་རྡོ་རྗེ་འཆང་གིས་གསུངས་གསུངསམ་ཨིན། ཁོ་ར་ག་ལས་གསུངས་ཏེ་གནང་ཡི་ཟེར་བ་ཅིན་ཡུལ་ན་དག་པའི་གི་འབྲས་བུ་གི་བྱང་ཆུབ་སེམས་དཔའ་ཟེར། ད་དེའི་སྐབས་དེ་ནང་ལུ་ད་བྱང་ཆུབ་སེམས་དཔའ་ཙང་ཙང་མ་གཏོགས་ཅིག་པོ་བྱང་ཆུབ་སེམས་དཔའ་ལས་ང་བཅས་ཀྱིས་མར་བྱང་ཆུབ་སེམས་དཔའ་སྤྱིར་བཏང་མེན་པར་ཡང་དག་པའི་གི་ས་ལ་གནས་པའི་གི་འབྲས་བུ་གི་བྱང་ཆུབ་སེམས་དཔའ་ཟེར་བརྩི་ནི་ཡོད། ཨ་ནི་ཆ་ཁྱབ་ལུ་གནང་གནངམ་ཨིན་ཟེར། ད་ཆོས་འདི་གསུངས་མི་སྐབས་སུ་ག་དེ་སྦེ་གསུངས་ཡི་ཟེར་བ་ཅིན་ད་ཆོས་འདི་ག་ཅི་གསུངས་ཡི་ཟེར་བ་ཅིན་གསང་སྔགས་བླ་ན་མེད་པའི་གི་ཆོས། འབྲས་བུ་གི་ཆོས་གསང་སྔགས་བླ་ན་མེད་པ་ཕྱག་རྒྱ་ཆེན་པོ་གི་ཆོས་ཨིན་པས། གསུམ་པའི་སྐབས་སུ་ག་དེ་སྦེ་གསུངས་ཡི་ཟེར་བ་ཅིན་ད་རྒྱལ་བ་དགོངས་པའི་བརྒྱུད་པ་རིག་འཛིན་བརྡ་ཡི་བརྒྱུད་པ་བྱིན་རླབས་མཁའ་འགྲོའི་བརྒྱུད་པ་གང་ཟག་མྱུ་གུའི་བརྒྱུད་པ་ཟེར་ཡོད་པའི་གི་དེ་ལེ་ཤ་ཡོད། ད་དེ་ཚུ་གི་ནང་ལས་ད་རྒྱལ་བ་དགོངས་པའི་ད་དགོངས་པ་བརྡ་ཡི་སྒོ་ནས་འབད་ཞིནམ་ལས་ཆོས་ཀྱི་འཁོར་ལོ་དེ་སྦེ་བསྐོར་ཏེ་གནང་གནངམ་ཨིན་ཟེར། ཆོས་ཀྱི་འཁོར་ལོ་བསྐོར་ཡི་གི་དུས་ཚོད་འབད་བ་ཅིན་དུས་རྟག་པ་རྒྱུན་གྱི་འཁོར་ལོ་ཟེར། ཏེ་མ་པ་ལས་ར་ཆོས་རྒྱུན་ཆད་མེད་པའི་གི་ཆོས་ཀྱི་འཁོར་ལོ་བསྐོར་ཏེ་གནང་གནངམ་ཨིན་ཟེར། ད་ནི་སྟོན་པ་རྡོ་རྗེ་འཆང་གིས་འོག་མིན་གྱི་ཞིང་ཁམས་ནང་ལུ་བྱང་ཆུབ་སེམས་དཔའ་དེ་ཚུ་ལུ་སྔགས་བླ་ན་མེད་པའི་གི་ཆོས་ཀྱི་འཁོར་ལོ་དེ་དུས་རྟག་པ་རྒྱུན་དུ་གསུངས་ཏེ་གནང་ཡི་ཟེར། དེ་ལས་དེ་གི་ཤུལ་མ་ལུ་སྟོན་པ་བཅོམ་ལྡན་འདས་ཁོ་ར་དང་དགོངས་པ་ཐ་མི་དད་པ་ཟེར། སྟོན་པ་བཅོམ་ལྡན་འདས་ཁོ་ར་ཁྱད་པར་ག་ནི་ཡང་མེད་པ། ད་བཀའ་ཡི་བསྡུ་བ་པོ་ཟེར་ཁ་ཙ་ཁ་ཉིནམ་ཡང་ལྟག་ལས་ཞུ་དོ་བཟུམ་སྦེ། ད་གསང་སྔགས་ཀྱི་ཆོས་དེ་ཚུ་བདག་འཛིན་འབད་ཞིནམ་ལས་དཔེ་ཆ་གི་གླེགས་བམ་སྦེ་ཡིག་ཐོག་ལུ་བཀོད་ཞིནམ་ལས་བཟོ་མི་གི་དཔལ་གསང་བའི་བདག་པོ་ཕྱག་ན་རྡོ་རྗེ་ཨ་ནཱ་ཕྱག་ན་རྡོ་རྗེ་ལུ་གནང་གནངམ་ཨིན་ཟེར། ད་ཕྱག་ན་རྡོ་རྗེ་ལུ་གནང་། དེ་ལས་ཕྱག་ན་རྡོ་རྗེ་གིས་འབད་ཞིནམ་ལས་ད་ང་བཅས་ར་གི་ད་སྤྱིར་བཏང་གི་འཛམ་བུ་གླིང་འཛམ་བུ་གླིང་གི་ས་ཆ་གི་ནང་ལས་རྒྱ་གར་འཕགས་པའི་ཡུལ་ནང་གི་ད་གྲུབ་ཐོབ་དེ་ཚུ་ཁོ་གིས་བདག་འཛིན་འབད་ཞིནམ་ལས་ད་ཨ་ནི་གྲུབ་ཐོབ་ཆ་ཁྱབ་ལུ་གནང་གནངམ་ཨིན་ཟེར། ད་ལོག་སྟེ་ར་ཚར་གཅིག་ཞུ་བ་ཅིན། ཕྱག་རྒྱ་ཆེན་པོ་གི་ཆོས་གཉིས་པ་དེ་ག་དེ་གསུངས་ཡི་ཟེར་བ་ཅིན་སྟོན་པ་རྡོ་རྗེ་འཆང་གིས་གནས་གསང་བ་དགྱེས་པའི་གི་དཀྱིལ་འཁོར་ཟེར་མི་དེ་ནང་ལུ་དུས་རྟག་པ་རྒྱུན་གྱི་འཁོར་ལོ་འབད་ཞིནམ་ལས་ཆོས་ཀྱི་འཁོར་ལོ་བསྐོར་ཏེ་གནང་གནངམ་ཨིན་ཟེར། སྟོན་པ་བཅོམ་ལྡན་འདས་ཁོ་ར་དང་ཁྱད་པར་མེད་པའི་གི་དཔལ་གསང་བའི་བདག་པོ་ཕྱག་ན་རྡོ་རྗེ་ལུ་དབང་བསྐུར། དཔལ་གསང་བའི་བདག་པོ་ཕྱག་ན་རྡོ་རྗེ་གིས་རྒྱ་གར་གྱི་གྲུབ་ཐོབ་དེ་ཚུ་རྗེས་སུ་བཟུང་ཞིནམ་ལས་ད་ཆོས་དེ་ཚུ་ག་ར་སོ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 ་སྦེ་གནང་སྟེ་བཞག་བཞགཔ་ཨིན་ཟེར་མས། ཨ་ནི་གི་ནང་ན་ལས་ད་བཀའ་བབས་བཞི་ཟེར་ཨིན་ནི་མས། ད་བཀའ་བབས་བཞི་ཟེར་ཆོས་དེ་ཚུ་གི་ཁྱད་པར་མ་འདྲཝ་ནང་ན་ལུ་བཀའ་བབས་ཚུལ་གྱི་དབྱེ་བ་རྣམ་པ་བཞི་ཡོད་ཟེར། ད་ཨ་ནི་གི་ནང་ལས་དང་པོ་ད་ཕྱག་རྒྱ་ཆེན་པོ་གི་བཀའ་དེ་ག་དེ་བབས་ཅི་ཟེར་བ་ཅིན་བསྒྲུབ་བྱ་སྤྱི་མེས་ས་ར་ཧ་པ་ཟེར་ད་གྲུབ་ཐོབ་ས་ར་ཧ་པ་ལུ་བབས། དེ་ལས་གྲུབ་ཐོབ་ས་ར་ཧ་པ་ལས་འབད་ཞིནམ་ལས་ཁོ་གིས་ག་ལུ་གནང་ཡི་ཟེར་བ་ཅིན་སློབ་དཔོན་ལཱུ་ཡི་པ་ཟེར་མི་དེ་ལུ་གནང་། སློབ་དཔོན་ལཱུ་ཡི་པ་གིས་ག་ལུ་གནང་ཡི་ཟེར་བ་ཅིན་རྒྱལ་པོ་དཱ་རི་ཀ་པ་ལུ་གནང་། རྒྱལ་པོ་དཱ་རི་ཀ་པ་གིས་བློན་པོ་མགྲིན་བརྒྱད་པ་ལུ་གནང་། སློབ་དཔོན་ལཱུ་ཡི་པ་དེ་གིས་རྒྱལ་པོ་དཱ་རི་ཀ་པ་དང་བློན་པོ་མགྲིན་བརྒྱད་པ་ཟེར་ནི་ཁོང་རྒྱལ་པོ་དང་བློན་པོ་ཁོང་གཉིས་ལུ་གནང་ནུག། ཁོང་གཉིས་ཀྱིས་ག་ལུ་གནང་ཡི་ཟེར་བ་ཅིན་རྗེ་བཙུན་ཏེ་ལོ་པ་ལུ་གནང་ཡི་ཟེར། རྒྱལ་པོ་དཱ་རི་ཀ་པ་དང་བློན་པོ་མགྲིན་བརྒྱད་པ་གཉིས་ཆ་ར་གིས་རྗེ་བཙུན་ཏེ་ལོ་པ་ལུ་ཨ་ནི་ད་ཕྱག་རྒྱ་ཆེན་པོ་གི་ཆོས་ད་ནི་ཁོང་གཉིས་ལུ་གནང་ཡི། རྗེ་བཙུན་ཏེ་ལོ་པ་ལུ་གནང་ཡི་ཟེར། ཏེ་གཉིས་པ་ནང་ལུ་ཕ་རྒྱུད་ཀྱི་བཀའ་བབས་ཟེར་མི་ཅིག་བརྩི་ནི་ཡོད། ད་ནི་ཕ་རྒྱུད་ཟེར་མི་དེ་ག་ལས་བརྒྱུད་དེ་འོང་ཡི་ཟེར་བ་ཅིན་དང་པོ་དེ་ས་བཅུ་པའི་དབང་ཕྱུག་བྱང་ཆུབ་སེམས་དཔའ་བློ་གྲོས་རིན་ཆེན། བྱང་ཆུབ་སེམས་དཔའ་བློ་གྲོས་རིན་ཆེན་གྱིས་དེ་ལས་སློབ་དཔོན་ཀླུ་སྒྲུབ་ལུ་གནང་གནངམ་ཨིན་པས། དེ་ལས་སློབ་དཔོན་ཀླུ་སྒྲུབ་ཀྱིས་རྒྱ་གར་གྱི་གྲུབ་ཆེན་མ་ཏང་གི་ཟེར་མི་དེ་ལུ་གནང་། དེ་གིས་རྗེ་བཙུན་ཏེ་ལོ་པ་ལུ་གནང་གནངམ་ཨིན་པས། ཨ་ནི་ལུ་ཕ་རྒྱུད་ཀྱི་བཀའ་བབས་ཟེར་སླབ་ཨིན། དེ་ལས་མ་རྒྱུད་ཀྱི་བཀའ་བབས་ཟེར་མི་དེ་ཏེ་དང་པོ་དེ་ཡེ་ཤེས་ཀྱི་མཁའ་འགྲོ་མ་སུ་མ་ཏི་ཀུན་ཏུ་བཟང་མོ་ཟེར་མི་དེ་ལུ་བཀའ་བབས། དེ་ལས་མོ་ལས་འབད་ཞིནམ་ལས་རྒྱ་གར་གྱི་སློབ་དཔོན་ཐང་ལོ་པ་ཟེར་མི་དེ་ལུ་གནང་། དེ་ལས་སློབ་དཔོན་ཤིང་ལོ་པ་ཟེར་མི་དེ་ལུ་གནང་། སློབ་དཔོན་ཤིང་ལོ་པ་ཟེར་མི་དེ་གིས་རྒྱ་གར་གྱི་གྲུབ་ཆེན་ཀ་ན་རི་པ་ཟེར་མི་དེ་ལུ་གནང་། ཀ་ན་རི་པ་ལས་འབད་ཞིནམ་ལས་དེ་ལས་རྗེ་བཙུན་ཏེ་ལོ་པ་ལུ་གནང་གནངམ་ཨིན་ཟེར། དེ་ལས་བཞི་པ་འོད་གསལ་ཟེར་མི་དེ་གི་བཀའ་ག་དེ་བབས་ཏེ་འོང་ཡི་ཟེར་བ་ཅིན་དང་པོ་ཌོམ་བི་ཧེ་རུ་ཀ་པ་ཟེར་མི་དེ་ལུ་བཀའ་བབས། ཌོམ་བི་ཧེ་རུ་ཀ་པ་གིས་ཏེ་ཆང་འཚོང་མ་བི་ན་ས་ཟེར་མི་དེ་ལུ་གནང་། ཆང་འཚོང་མ་བི་ན་ས་ཟེར་མི་དེ་གིས་ཏེ་རྒྱལ་པོ་དཱ་རི་ཀ་པ་དང་དེ་ལས་སློབ་དཔོན་ལྭ་བ་པ་ལུ་གནང་། དེ་ལས་དེ་གིས་འབད་ཨིནྡྲ་བོ་དྷི་ཆུང་བ་སྦེ་ཁོང་གསུམ་ལུ་གནང་གནངམ་ཨིན་པས། དེ་ལས་ཁོང་གསུམ་གྱིས་འབད་ཞིནམ་ལས་རྗེ་བཙུན་ཏེ་ལོ་པ་ལུ་གནང་གནངམ་ཨིན་ཟེར། ད་དེ་ཚུ་ནང་ཆ་ཡར་འགོ་ལས་ཞུ་བའི་སྐབས་སུ་ང་བཅས་ཀྱི་བཀའ་བརྒྱུད་ཟེར་བའི་སྐབས་དེ་ནང་ལུ་མངོན་པ་སྒྲུབ་བརྒྱུད་ཤིང་རྟ་བརྒྱད་ཟེར་བའི་སྐབས་སུ་བཀའ་བབས་བཞིའི་གདམས་ངག་འཛིན་པས་ན་བཀའ་བརྒྱུད་པ་ཟེར་བཤད་པས་ཟེརཝ་ད་ལུ་ད་ནི་ཡར་ལས་མར་འབད་ཞིནམ་ལས་རྒྱལ་བ་རྡོ་རྗེ་འཆང་ལས་འབད་ཞིནམ་ལས་དཔལ་གསང་བའི་བདག་པོ་ཕྱག་ན་རྡོ་རྗེ་ཡར་ལས་མར་རིམ་པ་བཞིན་དུ་འབདཝ་ད་ལུ་ད་རྗེ་བཙུན་ཏེ་ལོ་པ། ད་ནི་རྗེ་བཙུན་ཏེ་ལོ་པ་ལུ་ཆོས་ཁག་མ་འདྲཝ་བཞི་འབད་མི་ཅིག་ཁོ་ལུ་བཀའ་བབས་ཏེ་ཡོད་པས། ཆོས་ལུ་ཁག་མ་འདྲཝ་མ་འདྲཝ་ཁག་བཞི། ཆོས་ཁག་མ་འདྲཝ། ད་ནི་ཁག་མ་འདྲཝ་བཞི་དེ་ད་ཕྱག་རྒྱ་ཆེན་པོ་ཟེར་གཅིག། ཕ་རྒྱུད་ཟེར་གཉིས། མ་རྒྱུད་ཟེར་གསུམ། འོད་གསལ་ཟེར་བཞི། ཨ་ནི་གི་ཆོས་དེ་རྗེ་བཙུན་ཏེ་ལོ་པ་ཁོ་གཅིག་ལུ་ཡར་ལས་མར་བླ་མ་སོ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 ་ལས་འབད་ཞིནམ་ལས་ཁོ་ལུ་གནང་ཞིནམ་བླ་མ་སོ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 ་གིས་ཁོ་ལུ་གནང་ཞིནམ་ལས་ཏེ་མཐའ་མ་དེ་ལས་རྗེ་བཙུན་ཏེ་ལོ་པ་གཅིག་ལུ་བབས་ནི་དེ་གིས་ཏེ་བཀའ་བཞི་བབས་པ་ཟེར་ནི་བཀའ་བབས་བཞི་ཟེར་མི་བརྩི་མི་དེ་དེ་ན་དེ་བཀའ་བབས་བཞི་ཟེར། ལགས་སོ། ད་ནི་འབདཝ་ད་ལུ་ང་བཅས་ཀྱི་ད་ལྟོ་ནཱ་ལུ་འབྲུག་པ་བཀའ་བརྒྱུད་ནང་ལུ་ཉམས་ལེན་གཙོ་བོ་ག་ཅི་གནངམ་སྨོ་ཟེར་བ་ཅིན་ང་བཅས་ཀྱིས་ཕྱག་རྒྱ་ཆེན་པོ་ཟེར་མི་དེ་གནངམ་ཨིན། ད་ནི་ཕྱག་རྒྱ་ཆེན་པོ་ཟེར་མི་དེ་དང་པོ་ག་གིས་གསུངས་ག་ཟེརཝ་ད་ལུ་འཛམ་བུ་གླིང་ནང་ལུ་སྟོན་པ་བཅོམ་ལྡན་འདས་ཀྱིས་གསུངས་གསུངསམ་ཨིན། ཡར་འོག་མིན་གྱི་ཞིང་ཁམས་ནང་ལུ་སྟོན་པ་རྡོ་རྗེ་འཆང་གིས་གསུངས་གསུངསམ་ཨིན། ད་ཁོང་གིས་གསུངས་མི་གི་ཆོས་དེ་ཡར་ལས་མར་ལུ་ག་དེ་སྦེ་བརྒྱུད་དེ་འོང་ཡི་ག་ད་དེ་ཚུ་གི་ལོ་རྒྱུས་དུམ་གྲ་ཅིག་ཞུ་ཚརཝ་ཨིན། ད་ནི་འབདཝ་ད་ལུ་ཆོས་ཁུངས་བཙུན་པའི་གི་བརྒྱུད་པ་ཟེར་ང་བཅས་ཀྱི་ཕྱག་རྒྱ་ཆེན་པོ་ཟེར་མི་དེ་མི་གཅིག་དང་གཉིས་ཀྱི་སེམས་ཀྱི་རྣམ་རྟོག་གིས་སྦེ་བཟོ་བཞག་བཞགཔ་མེན་པར་ཞིནམ་ལས་ད་ཆོས་སྐུ་རྡོ་རྗེ་འཆང་དང་སྟོན་པ་བཅོམ་ལྡན་འདས་ཀྱིས་གསུངས་གསུངས་པའི་གི་ཆོས་ཨིན་པས་ཟེར་མི་དེ་ད་ང་བཅས་ཀྱིས་ཡིད་ཆེས་བསྐྱེད་ཚུགསཔ་སྦེ་འབད་དགོ་ཟེར་ཞུ་ནི། ལགས་སོ་ལགས། ད་ད་རིས་ང་ནཱ་ཅིག་ཁར་བཞག་དགོ་པས། ཨ་ཙི་སྐྱོན་ཅིག་བདེ་ཏོག་ཏོ་མིན་འདུག། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཤིང་། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག།